ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་དེ་ཞུ་གེ་སྨོ་ལགས། ད་ཁ་ཙ་ཏེ་གེ་སར་རྒྱལཔོ་འདི་སྐུ་འཁྲུངས། དེ་ལས་དེ་དང་བསྟུན་ཏེ་སྦེ་གི་ད་བླ་མ་ཨོ་རྒྱན་གུ་རུ་རིན་པོ་ཆེ་འདི་གིས་བཀྲ་ཤིས་པའི་གི་དེ་ལས་སྨོན་ལམ་དེ་ལས་ཏེ་རྟེན་འབྲེལ་གྱི་གླུ་ད་ཨ་ནི་འདི་ཚུ་གནང་། དེ་ལས་ཏེ་དགྲ་ལྷ་གི་གོ་མཚོན་སྣ་ལྔ་སྣ་དགུ་འདི་ཚུ་ག་ར་བྱིན་གྱིས་བརླབས་ཏེ་གི་སྦེ་ཏེ་གནང་སྦེ་ད་འཕྲལ་ཐེངས་མ་ཅིག་དེ་ལས་ཏེ་རྟགས་དང་རྟེན་འབྲེལ་རྟགས་མཚན་ག་ཅི་བཟུམ་བྱུང་ག་ཅི་བཟུམ་ཅིག་འབད་ས་ཅི་རུང་ར་དེའི་འཕྲོ་ལས་ར་ཁ་ཨ་ཝ་ཤཝ་འདི་བཤགས་ཏེ་གི་སྦེ་མ་སླབ་པར་ཏེ་གསང་སྟེ་གི་སྦེ་བཞག་དགོ་ཟེར། དུས་ཚོད་རནམ་ད་མ་གཏོགས་ཅིག་ལུ་ཏེ་ཧེ་མ་ལས་ཨ་ནི་སྦེ་ཏེ་ག་ཐོབ་སྦེ་སླབ་པ་ཅིན་ད་མ་འགྲོ་དོན་འཕྲིན་ལས་འདི་ཚུ་མི་འབྱུང་ཟེར་ཡི་གི་ཏེ་ལོ་རྒྱུས་འདི་ཚུ་གསུངས་སྦེ་འབད་ཞིནམ་ད་ཁོང་གིས་ད་ཨ་ནི་སྦེ་ག་ལུ་ཡང་མ་སླབ་པར་སྦེ་ཏེ་དེ་སྦེ་གསང་སྟེ་དེ་སྦེ་བཞག་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ད་ཁོ་སྤྲུལ་པའི་གི་ཨ་ལུ་ཅིག་འབད་ནི་འདི་གིས་སྐྱེ་བའི་སྒང་ལས་ར་ཏེ་ལོ་གསུམ་གྱི་དེ་ལས་ཏེ་ཚད་ཙམ་ཅིག་སྦེ་སྐྱེས། ད་ཨ་ནི་སྦེ་བཞུགས་ཡི་ཟེར་ཨིན་མས་སྨོ་ལགས། ད་དེ་གི་སྐབས་ལུ་ཏེ་ལྷ་རིགས་དང་བདུད་རིགས་ཟེར་སླབ་དོ་བཟུམ་སྦེ་ད་ནག་པོ་བདུད་ཀྱི་དེ་ལས་ཏེ་བླ་སྲོག་ཟེར་ཏེ་ཨ་ནི་བཟུམ་སྦེ་ད་སྟེང་གི་ལྷ་ཡི་གི་ཏེ་རྒྱལ་བ་ཞི་ཁྲོ་རབ་འབྱམས་འདི་ཚུ་གིས་ཏེ་ག་ར་གི་མཐུ་སྟོབས་ནུས་པ་གཅིག་ཏུ་བསྡོམས་ཏེ་གི་སྦེ་གླིང་གེ་སར་རྒྱལཔོ་འདི་སྤྲུལ་པ་སྦེ་བྱོན་དོ་བཟུམ་སྦེ་ཏེ་བདུད་འདི་ཚུ་གིས་ཏེ་བདུད་ཀྱི་རིགས་ག་ར་གི་བསྡོམས་མི་གི་བླ་དང་སྲོག་ཏེ་ཨ་ནི་གཅིག་ཁར་བསྡོམས་མི་གི་དེ་ལས་ཏེ་མཐུ་སྟོབས་ནུས་པ་གཅིག་ཁར་སྤུངས་མི་གི་ཏེ་ལྕགས་ཀྱི་བྱ་ཁྲ་སྤུན་གསུམ་ཟེར་ཏེ་ཨ་ནེམ་ཅིག་ཏེ་ལས་ཀྱི་དབང་གིས་སྦེ་བདུད་ཀྱིས་སྦེ་ཏེ་འཛམ་བུ་གླིང་ནང་ལུ་ཏེ་ཨ་ནི་སྦེ་འཁོར་ཏེ་གི་སྦེ་ཏེ་འོང་ཡི་ཟེར་ཨིན་མས་ལགས། དེ་གི་སྐབས་ལུ་ད་ཨ་ནི་ལྕགས་ཀྱི་བྱ་ཁྲ་སྤུན་གསུམ་འདི་གིས་དེ་ལས་ཏེ་འཕྲལ་འཕྲལ་སྐབས་ཏེ་ཁོང་སྡོད་ས་འདི་རིའི་རྒྱལ་པོ་རི་རབ་ཀྱི་ཁོང་གསེང་གི་ནང་ན་ལུ་ཏེ་ཚང་འདི་ཨ་ནི་ཁར་ལུ་ཏེ་བཅགས་ཏེ་གི་སྦེ་ཏེ་ཨིན་མས་ཟེར་མས་ལགས་ཁོང་ཆ་ཁྱབ། ད་དེ་ལས་ཏེ་ཚང་འདི་ཨ་ནཱ་བཅགས་ཏེ་འབད་ཞིནམ་དེ་ལས་སྐབས་སྐབས་སུ་དེ་ལས་གནམ་མེད་ས་མེད་དེ་ལས་ཏེ་རྩལ་དང་ནུས་པ་འདི་ཚུ་བཏོན་ཏེ་གི་སྦེ་ཏེ་ས་གཞི་འདི་ཚུ་སྤར་ཁོང་གིས། དེ་ལས་སྐབས་སྐབས་སུ་གནམ་མེད་ས་མེད་ཆུང་ཀུ་སྦེ་སྤྲུལ་ཏེ་གི་སྦེ་ཏེ་ཨ་ནི་སྦེ་ལག་པའི་ཨམ་ཐེ་བོམ་བཟུམ་ཅིག་ལུ་སྤྲུལ་ཏེ་གི་སྦེ་ད་མདོར་བསྡུ་བ་ཅིན་དེ་ལས་ཏེ་སེམས་ཅན་ལུ་གནོདཔ་བཀལ། འཛམ་བུ་གླིང་གི་དེ་ལས་ཏེ་མི་འདི་ཚུ་ལུ་གནོདཔ་བཀལ་ནི་གི་དོན་དག་ལུ་ཏེ་བྱ་གི་རྣམ་པ་སྦེ་ནམ་མཁའ་ལས་མར་འཕུར་ཏེ་གི་སྦེ་ད་ཨ་ནི་སྦེ་འོང་། དེ་ལས་ཏེ་ཆོས་འབད། དེ་ལས་འདི་ཚུ་གི་ལུ་བར་ཆད་རྐྱབ། ད་འདི་ཚུ་སྲོག་དང་ཕྲལ། དེ་ལས་ཏེ་བདུད་ཀྱི་ས་ད་ལུ་ལོ་ཕར་ག་ཅི་འབད་ད་ལོ་ཟེར་ཏེ་ངོ་མ་སྦེ་ཏེ་ཨ་ནི་སྦེ་འོང་སྟེ་གི་སྦེ་ཁོང་གིས་ཐེམ་ཐེ་ཁ་ལུ་ཨ་ནི་སྦེ་གནོདཔ་བཀལ་ཏེ་གི་སྦེ་ཏེ་སྡོདཔ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་ཨིན་ས་ཅི་རུང་ར་ང་བཅས་མི་ཕལ་པ་གིས་ཏེ་ཁོང་ཆ་ཁྱབ་མིག་གིས་མི་མཐོང་མས། ཁོང་གིས་ཚུར་གནོདཔ་ག་དེ་སྦེ་བཀལ་ས་ཅི་རུང་ར་ཕར་ད་རྩ་ལས་ར་ཏེ་མིག་གིས་མ་མཐོང་མས། ད་ཨ་ནི་སྦེ་སྡོད་མི་འདི་ཚུ་ད་དང་པོ་དང་པོ་ང་བཅས་ར་གི་བདུད་བཏུལ་ནི་གི་རྟེན་འབྲེལ་བཟུམ་ཅིག་སྦེ་འབད་ཞིནམ་གེ་སར་རྒྱལཔོ་གི་གེ་སར་རྒྱལཔོ་ཁོ་ར་མེན། ད་ཨ་ནི་གི་ད་རྒྱལ་བ་ཞི་ཁྲོ་རབ་འབྱམས་ཀྱི་སྤྲུལ་པ་གེ་སར་རྒྱལཔོ་འདི་གིས་ཏེ་བདུད་བཏུལ་ནི་གི་རྟེན་འབྲེལ་འགོ་དང་དང་པ་སྒྲིག་ནི་གི་དོན་དག་ལུ་ད་ཨ་ནི་དཀར་ཕྱོགས་སྐྱོང་ཡི་གི་དགྲ་ལྷ་ཆ་ཁྱབ་ཀྱིས་ད་ཁོང་བདུད་ཀྱི་བླ་བྱ་དེ་ལས་བྱ་ཁྲ་སྤུན་གསུམ་འདི་ཏེ་ནམ་མཁའ་ལས་ཕར་འཁོར་འོང་མི་གི་སྐབས་ལུ་ད་དགྲ་ལྷ་ཝེར་མ་ཆོས་སྐྱོང་འདི་ཚུ་གིས་དེ་ལས་བར་ན་ཀོ་ལས་མར་ལྡིང་སྟེ་ཡོད་པའི་ཤུལ་ཁོང་ག་ཏེ་འགྱོ་མི་སྟེར་བར་ཕྱོགས་བཞི་ལས་བསྐོར་ཏེ་གི་སྦེ་དེ་ལས་ཏེ་ཁོང་བར་ན་ཀོ་ལུ་བཙུགས་ཏེ་གི་སྦེ་ག་ཏེ་རང་དབང་མེད་པར་སྦེ་འབདཝ་ད་ལུ་དེ་ལས་ཏེ་ནམ་མཁའ་ལས་ཕར་ལུ་ཏེ་ཡར་ལྡིང་སྟེ་གི་སྦེ་ད་ཨ་ནི་སྦེ་ག་ཏེ་འགྱོ་འགྱོ་མ་སྟེར་བར་ཨ་ནི་བཀུག་ད་འོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་འཛམ་གླིང་གེ་སར་རྒྱལ་པོ་དེ་ད་ཁོ་ཕྱི་ཁ་འབད་ས་མི་སྤྱིར་བཏང་གི་མཐོང་སྣང་ལུ་ཨ་ལུ་ཅིག་སྦེ་སྡོད་པས། ཏེ་ནང་ན་ཁོ་སྤྲུལ་པའི་གི་མི་འབད་ནི་དེ་གིས་ད་དང་པོ་གདུལ་བྱ་འདུལ་གྱི་རྟེན་འབྲེལ་བདུད་བཏུལ་ནི་གི་རྟེན་འབྲེལ་དེ་དང་པོ་ཨ་ནི་བླ་བྱ་སྤུན་གསུམ་འདི་བླ་བྱ་མེན་པར་བྱ་ཁྲ་སྤུན་གསུམ་འདི་ཨིནམ་མཁྱེན་ཞིནམ་ལས་དེ་ལས་ཁོ་གིས་དེ་ལས་མི་ག་གིས་མ་མཐོང་ཟེར་ཅི་རུང་ར་དེ་ལས་ཏེ་གཞན་གྱིས་མ་མཐོང་པའི་སྤྲུལ་པ་ཅིག་སྟོན་པའི་ཤུལ་ཏེ་མདའ་དང་གཞུ་སྟོན་ག་གིས་མ་མཐོང་པའི་ཤུལ་ད་ཨ་ནི་ཏེ་གཞུ་འདི་ཁར་མདའ་འདི་བཀལ་སྦེ་བཀང་བཏངམ་ད་ལུ་ནམ་མཁའ་བཏང་སྟེ་གི་སྦེ་བཏངམ་ད་ལུ་ག་ཏེ་ལས་ཨིནམ་གུ་ཏེ་ལས་ཨིནམ་ཟེར་མ་ཤེས་པར་དེ་ལས་ཏེ་བྱ་གསུམ་འབད་མི་ཅིག་ཐང་ནང་ལུ་ཏེ་བྱ་ བྱག་ཟེར་ཨ་ནི་སྦེ་མར་བལྟ་སྟེ་གི་སྦེ་དེ་སྦེ་བུད་འོང་ཡི་ཟེར་ཨིན་མས་ལགས། གནམ་སྟོང་པའི་གི་སྦུག་ལས་སྦེ། ད་དེ་གི་སྐབས་ལུ་དེ་ལས་མ་འོངས་པ་གི་དེ་ལས་གདུལ་བྱ་དང་དེ་ཚུ་གི་དད་པའི་གི་རྟེན་སྦེ་དེ་ལས་ཏེ་ཁོ་ར་དེ་ལས་ཏེ་སྐུ་གཅེར་བུ་སྦེ་སྒལ་ཏོ་རིལ་རི་སྦེ་འབད་ཞིནམ་ཨ་ནི་གི་ས་གོ་འདི་ནང་ལུ་བྱག་ཡོད་ཟེར་མས་པ། ཏེ་བྱག་འདི་གི་སྟེང་དུ་ལུ་བཞུགས་ཏེ་གི་སྦེ་དེ་ལས་ཏེ་བྱག་ལུ་དེ་ལས་ཏེ་སྐུ་གཟུགས་ཕར་ཐོབ་ད་ལུ་བྱག་གི་ལོགས་ལུ་དེ་ལས་ཏེ་ཨ་ལུ་ལོ་གསུམ་ཙམ་ཅིག་གི་དེ་ལས་ང་བཅས་བཟུམ་ཅིག་འབད་བ་ཅིན་ཀླད་དུ་དང་དེ་ལས་ཨ་ཧུ་ཨ་ནི་འདི་ཚུ་གི་པར་དེ་ལས་ཏེ་དངོས་སུ་ཚད་མ་སྦེ་དུས་ག་ག་སྦེ་ཨ་ནི་བཞག་སྟེ་གི་སྦེ་ཏེ་ཡོད་ཟེར་ཨིན་མས་ལགས། ད་ལྟོ་ཡང་མཇལ་ནི་ཡོད་ཟེར་ཨ་ནི་འདི་ཚུ། ད་དེ་ལས་ཏེ་ཨ་ནི་གི་སྐབས་ལུ་ཏེ་ལོག་ཤུལ་མ་ལོག་ཅི་ར་གསུངས་མི་འདི་ཨ་ནི་མས། སྐུ་འཁྲུངས་ཏེ་གི་སྦེ་ཞག་གཅིག་མ་ལངམ་ལས་ར་ད་ཨ་ནི་གནམ་ལས་ཀྱི་ཏེ་བྱ་ནག་སྤུན་གསུམ་བདུད་ཀྱི་ད་ཨ་ནི་བཏུལ་ཡི་ཟེར། ད་ཨ་ནི་དགྲ་བཏུལ་ནི་གི་རྟེན་འབྲེལ་དང་པོ་འདི་གནམ་ལས་ཨིན་ཟེར་མི་འདི་གནམ་ལུ་ཨིན་ཟེར་མི་འདི་ཨ་ནི་ཨིན་ཟེར་ཨིན་པས་ལགས། ད་དེ་ཚེ་ཨ་ནི་གི་སྐབས་ལུ་ཏེ་མ་འགོག་བཟའ་ལྷ་མོ་འདི་གིས་གླིང་གེ་སར་རྒྱལཔོ་འདི་སྐུ་འཁྲུངསམ་དང་གཅིག་ཁར་ལུ་དེ་ལས་མོ་གི་ནོར་གྱི་སྐལཝ་སྦེ་དེ་ལས་ཏེ་འབྲི་ཅིག་དེ་ལས་ཏེ་ལུག་ཅིག་རྟ་ཅིག་ནོར་ཅིག་སྦེ་ཏེ་བྱིན་ཡི་སྨོ་ལགས། ཨ་ནི་རེ་རེ་གིས་དེ་ལས་ཏེ་འབྲི་འདི་གིས་དེ་ལས་ཏེ་ཕྱུ་གུ་ཅིག་ཚར། བ་འདི་གིས་ཕྱུ་གུ་ཅིག་ཚར། རྟ་འདི་གིས་ཕྱུ་གུ་ཅིག་ཚར་སྦེ་ད་ཨ་ནི་དུས་གཅིག་ནང་ལུ་དེ་ལས་ཨ་ནི་ཁོང་བཞི་དེ་ཕྱུ་གུ་བཞི་ད་ཨ་ནི་སྦེ་ཚར་ཡི་ཟེར་ཨིན་པས། ད་དེ་གི་སྐབས་ལུ་དེ་ལས་མི་གཞན་དང་གཞན་གྱིས་ག་གིས་མ་མཐོང་མས། ཏེ་ཕི་ནང་ལུ་ཁོང་ར་རྐྱངམ་ཅིག་ར་ཨིན་པས། ད་ནམ་མཁའ་ལས་མར་ལུ་དེ་ལས་ཏེ་འབྲུག་གི་སྒྲ་ཅིག་ག་ལེ་སྦེ་ལྡིར། དེ་ལས་མེ་ཏོག་གི་ཆརཔ་འདི་ཚུ་བབས། དེ་ལས་འཇའ་དང་འོད་ཀྱི་དེ་ལས་ཏེ་གུར་འདི་ཚུ་སྤུབས་ཏེ་གི་སྦེ་དེ་ལས་ཏེ་ནམ་མཁའ་ལས་མར་ལུ་ངོ་མཚར་གྱི་རྟགས་ད་ཚང་མ་ལེ་ཤ་བྱུངམ་མ་ཚད་ལྷག་པར་དུ་ཏེ་ཕར་ལས་བལྟཝ་ད་ལུ་དེ་ལས་ཏེ་དེ་ཚེ་ཉིནམ་འདི་ལུ་དེ་ལས་ཨ་ནི་རྒྱ་ཚ་ཞལ་དཀར་གྱི་ཡུམ་ཏེ་རྒྱ་བཟའ་འདི་གིས་ཕར་ལས་ཚུར་བལྟཝ་ད་འབད་བ་ཅིན་ཨ་ནི་འགོག་བཟའ་ལྷ་མོ་གི་ཏེ་གུར་འདི་གིས་ཐད་ཕྲང་སྟེ་གི་སྦེ་གནམ་མེད་ས་མེད་འཇའ་དང་འོད་ཟེརཝ་ཅིག་དེ་ལས་སྤུབས་ཏེ་གི་སྦེ་འབད་ཞིནམ་འཇའ་དང་འོད་ཀྱི་སྣེ་འདི་ག་ར་ཨ་ནི་མོ་གི་གུར་འདི་ཁ་ལུ་ཟུག་སྟེ་གི་སྦེ་ཨ་ནི་སྦེ་འདུག་ཟེར་ཨིན་པས། ད་དེ་གི་སྐབས་ལུ་དེ་ལས་ཏེ་རྒྱ་བཟའ་འདི་ཨ་ཙི་ཙི་ཐེ་ཚོམ་ཅིག་ཟ་ཡི་ཟེར་ཨིན་པས། ཝའི་ག་ཅི་ཟེར་མི་ཅིག་ཨིན་ན་སྨོ་ཟེར། ཏེ་མོ་ཡང་སེམས་ཀྱིས་བཟོད་མ་ཚུགས་པར་ཏེ་ཕར་བལྟ་བར་སོངམ་ད་འབད་བ་ཅིན་བཟོད་མ་ཚུགས་ཟེར་སླབ་ཟེར་ཅི་རུང་ཏེ་མོ་ཡང་དེ་ལས་ཏེ་ག་ཅི་ཨིན་ན་ཟེར་བལྟ་བར་སོངམ་ད་འབད་བ་ཅིན་ད་འགོག་བཟའ་ལྷ་མོ་འདི་ཏེ་སྐུ་མོ་རའི་འདི་ཚུ་གི་གུར་འདི་ནང་ལུ་དེ་ལས་ཏེ་ཨ་ལུ་ཡིད་ཁར་འོང་ཏོག་ཏོ་ཅིག་བུ་ཚུ་འཇའ་རིསམོ་ལོ་གསུམ་པའི་གི་ཚད་ཅིག་འབད་མི་ཅིག་ད་ཨ་ནི་ཕང་པ་ལུ་བཀལ་སྦེ་སྡོད་ནུག་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་མོ་ཏེ་རྒྱ་ཚ་ཞལ་དཀར་གྱི་ཡུམ་འདི་སེམས་དགའ་བའི་ཨིན་ན་ཙིགཔ་ཟ་ཡི་ཨིན་ན་ག་དེ་སྦེ་འབདཝ་ཨིན་ན་མ་ཤེས་པར་དེ་ལས་ཏེ་ག་ཅི་ཟེར་མི་འདི་ཨིན་ན་མནོ་ནཱ་དེ་སྦེ་བལྟཝ་ད་འབད་བ་ཅིན་ཨ་ལུ་ཅིག་ད་ཨ་ནི་སྦེ་ངོ་མ་ར་འགོག་བཟའ་ལྷ་མོ་འདི་གིས་བཀལ་ད་ལུ་ཟེར་ཨིན་པས་ལགས། དེ་ལས་ཏེ་མོ་ག་ཅི་འབདཝ་དྲག་ག་མ་ཤེས་པར་དེ་ལས་ཏེ་དགའ་ཡི་ཟེར་སླབ་ནི་ཨིན་ན་སྐྱོ་ཡི་ཟེར་སླབ་ནི་ཨིན་ན་སྡུག་པས་ཟེར་སླབ་ནི་ཨིན་ན་སྐྱིད་པས་ཟེར་སླབ་ནི་ཨིན་ན་མ་ཤེས་པར་འབད་ཞིནམ་མོ་གི་ཕང་མ་ལས་ཨ་ལུ་འདི་འཕྱོག་འབད་ཞིནམ་དེ་ལས་མོ་གིས་འབག་ཡར་སོ་ཡི་ཟེར་ཨིན་མས། ཁྱོད་ཀྱི་ཨ་ལུ་འདི་ག་ཅི་ཨིན་རུང་ར་རྒྱ་ཚ་ཞལ་དཀར་གྱི་གདོང་ཁ་ལུ་ཚར་གཅིག་སྟོན་གེ་མནོ་ཟེར་ད་ཨ་ནི་སྦེ་འབག་ཡར་སོ་ཡི་ཟེར་ཨིན་པས། དེ་ལས་འདི་གི་བསྟུན་བདའ་སྟེ་གི་སྦེ་ཏེ་འགོག་བཟའ་ལྷ་མོ་འདི་ངེ་གི་ཨ་ལུ་དེ་སྦེ་མ་འབད་ཟེར་ད་ཨ་ནི་སྦེ་བསྟུན་བདའ་རྒྱུག་སོང་སྟེ་གི་སྦེ་འབདཝ་ད་ལུ་ད་དེ་ལས་ཏེ་ག་ཅི་ཨིན་ན་ཟེར་ཏེ་འབདཝ་ད་ལུ་ཏེ་རྒྱ་ཚ་ཞལ་དཀར་འདི་གིས་དེ་ལས་ཏེ་དེ་ཚེ་ཨ་ལུ་འདི་འབག་འོང་མི་སྒང་ལས་ཁོ་གི་སེམས་ཁ་ལུ་མར་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་ཤར་ཡི་ཟེར་ཨིན་པས་ལགས། ཏེ་ག་ཅི་ཨིན་མོ་ཟེར། ཁྱེད་གཉིས་ག་ཅི་འབད་འོང་མོ། གཅིག་གིས་བྱོག་དོ་བཟུམ་གཅིག་གིས་བདའ་དོ་བཟུམ་སྦེ་ཁྱེད་ཨའི་གཉིས་ཁྱེད་ཡུམ་གཉིས་ཏེ་ག་ཅི་ཨིན་མོ་ཟེར། ད་ཨ་ནི་སྦེ་རྒྱ་ཚ་ཞལ་དཀར་འདི་གིས་གསུངམ་ད་ལུ་ཏེ་དེར་མོ་གིས་སླབ་ཡི་ཟེར། མདང་ཕྱི་རུ་རྒྱ་བཟའ་འདི་གིས་མེན་འགོག་བཟའ་ལྷ་མོ་འདི་གིས་ཨ་ལུ་ཅིག་སྐྱེས་ད་ལུ་ཟེར། ད་ཨ་ལུ་འདི་གིས་ང་བཅས་ལུ་ཕན་ཕནམ་ཅིག་འབད་འོང་ག་གནོད་པ་ཅིག་བཀལ་འོང་ག་འདི་ཏེ་རྩ་དང་སྤུ་ལས་ར་མི་ཤེས་པས་ཟེར། ཡ་ག་ཅི་ཨིན་རུང་ཨ་ལུ་འདི་ཁྱོད་ར་ལེན་ཤིག་ཟེར། ཏེ་མོ་གིས་ངལ་མ་རངས་མི་གི་ཚུལ་སྦེ་སེམས་མ་རངས་པར་ཨ་ལུ་འདི་ཏེ་རྒྱ་ཚ་ཞལ་དཀར་ལུ་སྤྲོདཔ་ད་ལུ་རྒྱ་ཚ་ཞལ་དཀར་འདི་གནམ་མེད་ས་མེད་ཨ་ལུ་འདི་མཐོངམ་ཙམ་ཅིག་གིས་ར་སེམས་ཀྱི་གཏིང་ལས་མར་ར་གནམ་མེད་ས་མེད་དགའ་བ་དང་སྤྲོ་བ་བྱུང་སྟེ་གི་སྦེ་ཁོ་གནམ་མེད་ས་མེད་སེམས་དགའ་བ་ཅིན་ང་དེ་མི་དགའ་མི་དགའ་བ་ཨིན་ཟེར། ད་འབདན་ངེ་གི་བསམ་པ་འདི་གྲུབ་ཨིན་སྨ་རེ་ཟེར། ངེ་གི་ནུ་གཅུང་འདི་ད་རིས་ཨིནམ་འདྲས་པོ་ཏེ་ཟེར། ང་ནུ་གཅུང་ཁྱོད་ནམ་སྐྱེ་འོང་ག་མནོ་སྟེ་ར་སྒུག་སྟེ་ར་སྡོད་སྡོདཔ་ཨིན། ད་འབདན་ངེའི་ནུ་གཅུང་འདི་སྐྱེས་ད་ལུ་ནུ་གཅུང་ཁྱོད་ཀྱི་མཛད་པ་འཕྲིན་ལས་འདི་ཚུ་དཀའ་ཚེགས་ག་ནི་མེད་པར་འགྲུབ་པར་ཤོག་ཅིག་ཟེར། ཁོ་གིས་ཨ་ནི་སྦེ་ཁ་ལས་གསུངས། སྨོན་ལམ་ཡང་ད་ཨ་ནི་སྦེ་བཏབ་ཨིན་པས་ཟེར་ཨིན་པས་ལགས། ད་ཨ་ནི་འདི་ གླིང་དང་ཧོར་དམག་རྐྱབ་སྟེ་ཤེས་པས་སྨོ་ལགས། རྒྱ་ཚ་ཞལ་དཀར་འདི་གིས་གནམ་མེད་ས་མེད་གེ་སར་རྒྱལཔོ་འདི་ལུ་ཐུགས་ཀྱི་བརྩེ་བ་འདི་ཏེ་ག་དེ་སྦེ་ཆུང་ཆུང་སྦེ་ཨིན་ན་རུང་ཆུང་ཀུ་སྒང་ལས་ར་ད་ཨ་ནི་སྦེ་འདུག་སྨོ་ལགས། གེ་སར་རྒྱལཔོ་འདི་གིས་ཕོ་རྒནམ་རྒྱ་ཚ་ཞལ་དཀར་འདི་ལུ་གནམ་མེད་ས་མེད་དེ་ལས་ཏེ་བརྩི་མཐོང་བསྐྱེད་བརྩེ་བ་བསྐྱེད་དགོ་མི་འདི་ད་ཨ་ནེམ་ཅིག་རུང་རྒྱ་ཚ་ཞལ་དཀར་འདི་གིས་ཡུམ་འགོག་བཟའ་ལྷ་མོ་འདི་ཁོ་རའི་ཨའི་འདི་གིས་མ་རངས་མ་སྦེ་བཏོན་བཏང་དོ་རུང་ཁོ་གིས་འགོག་བཟའ་ལྷ་མོ་འདི་ལུ་ཨའི་བཟུམ་གྱི་མནོ་བསམ་བཏང་ཁོ་ཆུང་ཀུ་སྒང་ལས་ར་ཆ་རོགས་མ་བཏུབ་བཏུབ་སྦེ་འབདཝ་འབད་ནི་འདི་གིས་ཨིན་པས་ལགས། ཕོ་རྒནམ་འདི་ལུ་གེ་སར་རྒྱལཔོ་འདི་གིས་ཨ་ནི་སྦེ་བརྩི་མི་འདི། ད་ག་དེ་སྦེ་ཨིན་ཟེར་ཅི་རུང་ར་དེ་མི་གི་ཨ་ལུ་ལས་མེད་ལས་དབའི་ཟེར་མདང་ཕྱི་རུ་སྐྱེ་དགོ་ཨིན་མས་ཏེ་ཨ་ལུ་འདི། དེ་འབདཝ་ད་ལུ་ཕར་ལོ་གསུམ་དེ་ཅིག་གི་བོངས་ཚད་རྫོགས་ཏེ་གི་སྦེ་ད་དེ་མི་གི་ཨ་ལུ་ཧ་ལས་མི་འདི་ཡིད་ཆེས་མི་ཆེས་ཟེར། མ་པ་ང་བཅས་སྨུག་པོ་གདོང་གི་རྒྱུད་པ་འདི་ལུ་ཧེ་མ་ཡང་ཨ་ནི་སྦེ་ར་ཨིན་ཟེར། ཨ་ལུ་སྐྱེས་ཚད་ཅིག་འདི་མི་གི་བུ་མེན་པར་ལྷ་ཡི་བུ་སྦེ་སེང་གེ་དཀར་མོ་གི་ཨོམ་འཐུང་མི་ཙང་ཙང་ཨིན་ཟེར། བྱ་ཐང་དཀར་རྒོད་པོའི་གི་གཤོག་སྒྲོ་གི་རྩལ་ངོམ་སྡོད་མི་གི་ད་ཨ་ནི་སྦེ་སྨུག་པོ་གདོང་གི་རྒྱུད་པ་འདི་ཚུ་ཨ་ནི་བཟུམ་ཙང་ཙང་ར་ཨིན་ཟེར། ད་ད་རེས་ཀྱི་བུ་འདི་འདི་ཏེ་དེ་བ་ལྷགཔ་སྦེ་བྱ་ཁྱུང་སྒོང་རྡོག་གི་ནང་ན་ལས་ར་གཤོག་སྒྲོ་གི་རྩལ་འདི་ཚུ་རྫོགས་དོ་བཟུམ་ཅིག་འདུག་ཟེར། ད་ང་བཅས་ག་བ་ལྷགཔ་ཅིག་ཁོ་བྱུང་ནི་ཨིན་པས་ཟེར། ད་ང་བཅས་སྤུན་ཆ་གཉིས་ཀྱིས་མནོ་བསམ་བཏང་རེ་བཏང་ཟེར། འཆར་གཞི་བརྩམ་རེ་བརྩམ་ཟེར། ག་ཅི་འབད་ཟེར་ཅི་རུང་ར་ད་ང་བཅས་ར་གཉིས་གཅིག་ཁར་ཁ་སྡོམ་རྐྱབ་པ་ཅིན་བྱ་བ་ལམ་འགྲོ་ཟེར་མི་འདི་མ་འགྱོ་བའི་གི་དོགས་པ་རྩ་དང་སྤུ་ལས་ར་མེད་པའི་ཁར་ལུ་ང་བཅས་ར་སྤུན་ཆ་གཉིས་འདི་ཁ་སྒྲིལ་ཏེ་གི་སྦེ་དེ་ལས་ཏེ་བཅར་བ་ཅིན་དགྲ་ཡི་མགུ་ཏོ་ལུ་མ་ལུ་མ་ལུ་དགྲ་ཡི་མགུ་ཏོ་བཅོམ་མི་གི་ཐོཝ་བཟུམ་ཅིག་ང་བཅས་གཉིས་སྦེ་ཏེང་ཏེ་འོང་ར་འོང་ནི་ཨིན་མས་ཟེར། ཏེ་ཁོ་མནོ་བསམ་བཏང་ཁ་ལས་ཨ་ནི་སྦེ་རང་དབང་མེད་པར་ཤོར་ཏེ་གི་སྦེ་ད་ཨ་ནི་སྦེ་སྡོད་པའི་ཟླཝ་ལུ་དེ་འབདཝ་ད་ལུ་ཏེ་ཨ་ལུ་འདི་གཟུགས་ཁ་ལུ་གོ་ལ་ག་ནི་ཡང་མིན་འདུག་ཟེར་ཨིན་མས་ལགས། མཐོང་སྣང་ལུ་ཨ་ལུ་འདི་གྱི་ཐོ་རི་རི་སྦེ་ར་ཨིན་པས་ཟེར་མས། ད་དེ་ལས་ཏེ་རྒྱ་ཚ་ཞལ་དཀར་གྱིས་ཧ་དེ་སྦེ་མི་བཏུབ་པས། ཁོ་ལུ་གྱོན་མི་གི་གོ་ལ་ཅིག་དང་དེ་ལས་ཏེ་བཞེས་སྒོ་འདི་ཅིག་ཏེ་འབད་དགོ་ནི་ཨིན་མས་ཟེར་ཁོ་རའི་ཁ་ཐུག་ལས་ཏེ་ཨ་ནི་སྦེ་འབད་ཞིནམ་ད་དེ་ལས་ཏེ་ཁོ་ར་དགའ་ར་སྤྲོ་ར་འདི་གིས་སྦེ་འབད་ཞིནམ་ཨ་ལུ་འདི་ལག་པར་ལེན། དེ་ལས་ཁོ་རའི་གི་དེ་ལས་ཏེ་བཞེས་སྒོ་འདི་ཏེ་ཨ་ལུ་འདི་གི་ཐོདཔ་ཁར་བཀལ་ཏེ་དབུ་མགུ་ཏོ་ཐུབ་དོ་བཟུམ་སྦེ་གནམ་མེད་ས་མེད་དགའ་ར་སྤྲོ་ར་འདི་གིས་སྦེ་དབུ་ཐུབ་སྟེ་གི་སྦེ་ད་ཨ་ནི་སྦེ་སྡོད་དེ་སྡོད་པའི་གི་སྐབས་ལུ་དེ་ལས་ཏེ་ཕར་ལས་ཨ་ལུ་འདི་གིས་རྒྱ་ཚ་ཞལ་དཀར་གྱིམ་འདི་གིས་གནམ་མེད་ས་མེད་དགའ་བའི་རྣམ་འགྱུར། ཨ་ལུ་འདི་གིས་ཏེ་གནམ་མེད་ས་མེད་སེམས་དགའ་བའི་རྣམ་འགྱུར་ཚད་མེདཔ་ཅིག་སྟོན་ཏེ་གི་སྦེ་དེ་ལས་ད་ཨ་ནི་སྦེ་ང་བཅས་མ་གཞི་དཔེ་ལྟ་སྦྱང་སྦྱང་སྦེ་སྡོད་དོ་བཟུམ་ཅིག་ཨིན་པས་ལགས། ད་ཨ་ནི་སྦེ་སྡོདཔ་ད་ལུ་ཁོང་གི་ཁ་ནང་ཨིན་མས། ཏེ་དེ་འབད་ནི་འདི་གིས་ཇོ་རུ་ཟེར་མི་རྒྱ་ཚ་གིས་གསུངས་ཡི་ཟེར་མས། ངེ་གི་ནུ་གཅུང་འདི་གི་མིང་འདི་ཁྲལ་ཐེངས་མ་ཅིག་ཇོ་རུ་ཟེར་བཏགས་དགོ་ནི་ཨིན་པས་ཟེར། དེ་འབད་ནི་འདི་གིས་མིང་ངོ་མ་འདི་སེང་ཆེན་ནོར་བུ་དགྲ་འདུལ་ཟེར་གེ་སར་རྒྱལ་པོ་གིས་བཏགས་ད་རུང་ལོག་ཤུལ་མ་ཇོ་རུ་ཇོ་རུ་ཟེར་ད་ཨ་ནི་སྦེ་མིང་བཏགས་བཞག་འགྱོ་མི་འདི་ཏེ་རྒྱ་ཚ་ཞལ་དཀར་གྱིས་ཁོ་གི་མིང་འདི་ཁྲལ་ཐེངས་མ་ཅིག་ཇོ་རུ་ཟེར་ཨ་ནི་སྦེ་བཏགས་བཞག་ནི་ཨིན་ཟེར་ཨ་ནི་གསུངས་འབད་ཞིནམ་དེ་ལས་ཁོ་ར་གིས་ར་ཏེ་ཁ་ལས་མར་ལུ་ཨ་ལུ་ཆུང་ཀུ་འབད་རུང་དཀར་གསུམ་གྱི་ཟས་དེ་ལས་ཏེ་འཇམ་པའི་གི་གདན་གོ་ལ་འདི་ཚུ་མ་བཏུབ་བཏུབ་སྦེ་གྱོན་སྦེ་འབད་ཞིནམ་ད་ལོག་སྟེ་གི་སྦེ་ཨ་ལུ་འདི་ཕར་ཏེ་ཁོ་རའི་གི་ཡུམ་འགོག་བཟའ་ལྷ་མོ་ལུ་ཕར་སྤྲོད་སྦེ་ཡ་ཨའི་ཟེར། ཏེ་ཡུམ་འགོག་བཟའ་ལྷ་མོ་ཁྱོད་ཀྱི་ཁ་ཐུག་ལས་འབད་རུང་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོ་སྨ་རེ་ཟེར། མ་པ་ཁྱོད་ཀྱིས་ཨ་ལུ་འདི་ལུ་ག་དང་ག་གིས་བར་ཆད་རྐྱབ་མི་ཚུགས་ནི་མས། ཁྱོད་ཀྱིས་ཨ་ལུ་འདི་ལུ་ག་དང་ག་གིས་ལཱ་ཁག་མ་ཚུགས་མི་གི་རྟགས་དང་མཚན་མ་འདི་ཚུ་གསལ་ཏོག་ཏོ་སྦེ་འདུག་ཟེར། ངེ་གི་རྨི་ལམ་ནང་ཡང་ཁྱོད་ཀྱིས་ཨ་ལུ་འདི་མ་འདྲཝ་ཅིག་སྦེ་ར་མཐོང་ཅི། ངེ་གི་རྨི་ལམ་ནང་མཐོང་མི་འདི་དང་ཁྱོད་ཀྱི་ཨ་ལུ་ལུ་ཡོད་མི་གི་རྟགས་མཚན་འདི་འགྲིག་ར་འགྲིག་པས། ད་ང་དང་པ་ར་འགྱོ་དགོ་འདི་ག་ལུ་ཡང་དྲི་ནི་མེད། ད་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་ཟེར་མི་གི་བསྟུན་གྲོས་འདི་ད་སྤྱི་དཔོན་ལུ་ཞུ་བར་འགྱོ་ནི་ཨིན་ཟེར། ཨ་ཁུ་སྤྱི་དཔོན་གྱི་སྐུ་མདུན་བཅར་ཏེ་གི་སྦེ་ཁོང་ལུ་ཁོ་གིས་ད་ལྟོ་མ་གོ་འོང་ཟེར། ཨ་ནི་ཁོ་ལུ་དེ་ལས་ཏེ་སྙན་སེང་ཕབ་ཞིནམ་སྦེ་ད་དེ་ལས་ཏེ་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་དེ་ལས་ཏེ་སྤྱི་དཔོན་གྱིས་ལོ་རྒྱུས་ཅིག་གསུངས་ཟེར། ད་ཨ་ནི་དང་འཁྲིལ་ཞིནམ་སྦེ་བུ་འདི་ཨ་ལུ་འདི་སྐྱེ་ཡི་གི་དགའ་སྟོན་མ་བཏུབ་བཏུབ་སྦེ་ཏེ་འབད་ར་འབད་དགོ་ཟེར། སྤྱིར་བཏང་གི་ང་བཅས་གླིང་སྟོད་སྨད་བར་གསུམ་ལུ་ད་ཨ་ནི་བཟུམ་གྱི་དཔོན་གྱི་རྒྱུད་པ་སྲས་རེ་རེ་ཨ་ནི་བཟུམ་འཁྲུངས་པ་ཅིན་དེ་ནང་ལུ་ཏེ་དགའ་སྟོན་རྟེན་འབྲེལ་མ་བཏུབ་བཏུབ་སྦེ་རྒྱས་ཤིང་རྒྱས་སྦེ་འབད་ཡི་གི་སྲོལ་ཡོད། ད་ལྟོ་ཚུན་ཚོད་དེ་སྦེ་ར་འབད་ཡོད་ཟེར། དེ་གི་ནང་དོན་ཉིད་ལས་ད་རེས་ཀྱི་ཨ་ལུ་འདི་འདི་གཞན་དང་མ་འདྲ་བའི་གི་དུས་ལ་བབ་པའི་གི་དེ་ལས་ཏེ་དེམ་ཅིག་ཨིན་པས། ད་དེ་འབད་ནི་འདི་གིས་ད་ རྗེ་གི་བསམ་པའི་གི་དོན་འདི་ཚུ་འགྲུབ་ནི་ཨིན་པས། ད་བུམོ་ཁྱོད་ར་འབད་རུང་མི་ཡུལ་ལུ་འོང་ཞིན་ན་སྦེ་ཁྱོད་མི་ཡུལ་ལུ་འོང་མ་གི་འོང་ལོ་ཆོད་ཅི་ཟེར། ཁྱོད་འཛམ་བུ་གླིང་ནང་འོང་མ་གི་འོང་ལོ་ཆོད་ཅི་སྨ་རེ་ཟེར། ད་ཁྱོད་ཀྱི་བསམ་པའི་གི་དོན་ཟེར་སླབ་རུང་ཏེ་ཁྱོད་ཀྱི་དོན་དག་སྦོམ་ཅིག་ཏེ་འགྲུབ་ར་འགྲུབ་ཅི་སྨ་རེ་ཟེར། ད་ག་དེམ་ཅིག་སྦེ་ཁྱོད་ལུ་སྟབས་མ་བདེཝ་དེ་ལས་དེ་བཟུམ་སྦེ་རྨི་ལམ་གྱི་རྟགས་མཚན་ལུང་བསྟན་ཨ་ནི་ཚུ་ག་ཅི་ར་བྱུང་སོ་ཅི་རུང་ར་ཁྱོད་ཀྱིས་གཞན་དང་གཞན་ལུ་མ་སླབ་རུང་ར་ངེ་གི་གདོང་ཁ་འདི་ཁྱོད་ཀྱིས་སྦ་ས་ག་ནི་མེད་པར་སྦེ་གསལ་ཞིང་གསལ་བ་སྦེ་སླབ་དགོ་སྨ་རེ་ཟེར་མོ་ལས་བསླབ་བྱ་འདི་ཚུ་ཞལ་གྱིས་འདི་ཚུ་མ་བཏུབ་བཏུབ་སྦེ་གནང་སྦེ་ཞིནམ་ཏེ་ལོག་སྟེ་གི་ར་ད་ཁྱོད་རའི་སྡོད་ས་འགྱོ་ཟེར་ཞིནམ་ཁོང་ར་མ་ཕམ་གཉིས་ད་ཧ་བ་ཁོང་རའི་གི་ས་གོ་ནང་ལུ་ཏེ་དེ་སྦེ་བསྐྱལ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་དུས་ཚོད་དེ་གི་སྐབས་ལུ་ད་ནི་ཨ་ལུ་འདི་སྐྱེས་ཏེ་གི་སྦེ་གེ་སར་རྒྱལཔོ་འདི་འཁྲུངས་ཏེ་གི་སྦེ་ཞག་གཉིས་ཟེར་ལང་མི་གི་ནུབ་མོ་ལུ་ཨ་ཁུ་ཁྲོ་ཐུང་འདི་གནམ་མེད་ས་མེད་རྨི་ལམ་བཟོ་ཅིག་འཁྲུགས་ཏེ་གི་སྦེ་རྨི་ལམ་ངན་པ་གནམ་མེད་ས་མེད་མཐོང་སྟེ་གི་སྦེ་ག་ཅི་ཨིན་ན་ཟེར་སྡོད་སྡོདཔ་ད་ར་དོ་རུང་དེ་ལས་ཏེ་འགོག་བཟའ་ལྷ་མོ་འདི་གིས་སྲས་ཅིག་འཁྲུངས་ད་ལུ་ཟེར་མི་གི་ལོ་རྒྱུས་འདི་ད་དེ་ལས་ཏེ་ཁྲོ་ཐུང་འདི་གིས་གོ་ཅི་ཟེར་ཨིན་པས། ཏེ་ཁྲོ་ཐུང་འདི་གོ་བའི་སྒང་ལས་ཁྲོ་ཐུང་འདི་དེ་ལས་ཏེ་ཁོ་མནོ་བསམ་བཏང་ར་མ་ཚུགས་ཟེར་མས། སེམས་བློ་མ་བདེ་ཁག་ཁ་སྦེ་ཧའུ་རོགས་ཕུན་ད་ལུ་ཕུན་སུམ་ཚོགས་ཏོག་ཏོ་ཅིག་བྱུང་འདུག་ཟེར་སྒང་ལས་ཁོ་གི་རང་བཞིན་འདི་ཨ་ནི་མེན་པར་ཁོ་རྩ་ལས་ར་ངལ་མ་རངས་མི་འདི་ཨ་ནི་སྦེ་འགྱོ་སྟེ་གི་སྦེ་དེ་ལས་ཏེ་ཁོ་ཏེ་ག་ཅི་འབདཝ་དྲག་ག་འཆར་གཞི་ངན་པ་ག་ཅི་བཟུམ་ཅིག་བརྩམ་དྲག་ག་མ་ཤེས་པར་ཏེ་ཁོ་ཨ་ནི་སྦེ་ཏེ་མནོ་བསམ་འདྲ་མ་འདྲ་ཅིག་ཏེ་བཏང་སྡོད་ཅི་ཟེར་ཨིན་པས། ད་དུས་ཚོད་དེ་གི་སྐབས་ལུ་ད་དེ་ལས་ཏེ་རྒྱ་ཚ་ཞལ་དཀར་འདི་གིས་དེ་ལས་ཨ་ཁུ་སྤྱི་དཔོན་འབད་ས་ལུ་ཁོ་རའི་གི་ཕྱག་ཞུ་མི་དེ་ལས་ཏེ་མི་དར་སྟག་ཡུ་ཟེར་མི་འདི་ཨ་ནི་འཁྱིད་སྦེ་འབད་ཞིནམ་ད་དེ་ལས་ཏེ་སྤྱི་དཔོན་བཞུགས་སའི་གི་ས་གོ་འདི་དང་ཏེ་ཁོང་བཞུགས་སའི་ཐག་རིང་དྲགས་ཨིན་མས་པ་ཏེ་སྨོ་ཤིག་ལགས། ཏེ་དེ་འབད་ནི་འདི་གིས་སྤྱི་དཔོན་གྱི་སྐུ་མདུན་བཅར་ལོ་རྒྱུས་འདི་ཚུ་ཞུ་སྦེ་འབད་ཞིནམ་ད་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། རྒྱ་ཚ་ཞལ་དཀར་འདི་གིས་ད་གཉན་སྟག་དགྲ་ལྷའི་གཙོ་བོ་དང་། ཟོ་དོར་དམག་གི་སྦོམ་ར་ཁྱོད་ཟེར། ད་དགྲ་ལྷ་གཉན་སྟག་དམརཔོ་ཟེར་ཁོང་ར་གི་གླིང་གི་ལྷ་ཨིན་པས་ལགས། ཨ་ནི་ལྷ་རྟ་མགྲིན་འདི་ཨིན་ཟེར་སླབ་ཨིན་ལགས། དེ་ལས་སྤྱིར་བཏང་གི་ཡུལ་ལྷ་གཞི་བདག་ཁོང་ར་གི་དམག་གི་སྦོམ་ར་ཟེར་མི་འདི། ད་ནི་དཀར་མོ་ཨ་ནི་ཐུགས་རྗེ་ཅན་འདི་ཨིན་མས། ཨ་ནི་འདི་ཚུ་ད་གཙོས་པའི་གི་ང་བཅས་སྨུག་པོ་གདོང་གི་རྒྱུད་པ་འདི་ཚུ་སྐྱོབ་པའི་གི་ལྷ་དང་སྲུང་མ་ཆ་ཁྱབ་ད་རེས་རྒྱ་ཚ་ཞལ་དཀར་ངེ་གི་ཏེ་གླུ་སྣ་དྲངས་གནང་ཟེར་ཨིན་པས་ལགས། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་ཁྲ་མཁར་གནམ་རྫོང་ཟེར་ཨ་ཁུ་སྤྱི་དཔོན་གྱི་རྫོང་འདི་ནང་ཨིན་པས། ཨ་ནི་ནང་ཨིན་ཟེར། ད་ང་རྒྱ་ཚ་ཞལ་དཀར་ཨིན་ཟེར། ད་ད་རེས་ཀྱི་གཏམ་འདི་གཞན་དང་མི་འདྲ་བའི་གི་གཏམ་ཧིང་ཏོང་ཏོ་ཅིག་ཨིན་སྨ་རེ་ཟེར། དཔེ་བཞགཔ་ཨིན་པས་ལགས། གནམ་སོ་ཁ་གི་དུས་ཚོད་ལུ་ས་གཞི་སོ་ནམ་གྱི་ལཱ་འདི་ཚུ་འབད་ཞིན་ན་སྦེ་དེ་ལས་ཏེ་མནོ་བསམ་བཏང་མི་ཟེར་མས། ཧའོ་གནམ་སེར་ཁ་ལུ་འབྲུ་སྣ་འདི་ཚུ་ནམ་ཚོང་ག་སྨོ་ཟེར། ལོ་ཐོག་འདི་ཚུ་ནམ་ཚོང་ག་སྨོ་ཟེར་ཏེ་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་སྡོད་སྡོདཔ་ད་ར་ད་གནམ་སེར་ཁ་གི་དུས་ཚོད་འདི་རན་པའི་སྒང་ལས་ཏེ་ག་ར་ལོ་ཐོག་འདི་ཚུ་བཞག་ཨིན་རུང་ཨ་ནི་སྦེ་ཏེ་རིམ་པ་བཞིན་དུ་ཏེ་སྐྱེ་འོང་མི་སྒང་ལས་དེ་ལས་ཏེ་སེམས་ཁ་ལས་མར་ལུ་ཐེ་ཚོམ་ད་བཞག་སྟེ་ནམ་རྔཝ་དྲག་ག་ནངས་པ་རྔཝ་དྲག་ག་གནངས་ཚེ་རྔཝ་དྲག་ག་ཟེར་ད་ཨ་ནི་སྦེ་མནོ་བསམ་བཏང་སྡོད་པས་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་དཔེ་དོ་རུང་ད་ཨ་ནི་ག་དེ་སྦེ་འབདཝ་དྲག་ག་གི་སྐོར་ལས་ད་རེས་ཁྱོད་ལུ་ཁྱོད་འབད་ཟེར་དྲི་བ་འོང་པས་ཟེར་མས། དེ་བཟུམ་སྦེ་དོ་རུང་དཔེ་ཅིག་བཞགཔ་ཨིན་པས་ལགས། ང་བཅས་ར་གི་བླམ་ཆོསཔ་འདི་ཚུ་གིས་དེ་ལས་ཏེ་ལམ་རིམ་བསྐྱེད་རིམ་དང་རྫོགས་རིམ་ཟེར་མི་གི་ཏེ་ཉམས་ལེན་འདི་འབད་ཞིན་ན་སྦེ་མཆོག་དང་ཐུན་མོང་གི་དངོས་གྲུབ་འདི་ཐོབ་ནི་གི་དོན་དག་ལུ་བསྐྱེད་རིམ་སྒོམ་རྫོགས་རིམ་སྒོམ་ཞིན་ན་སྦེ་མཆོག་དང་ཐུན་མོང་གི་དངོས་གྲུབ་འདི་དགོ་ནི་གི་དོན་དག་ལུ་མནོ་བསམ་འདི་ཨ་ནི་ར་བཏང་བསྐྱེད་རིམ་དང་རྫོགས་རིམ་འདི་སྒོམ་ཨིན་ཟེར་ཨིན་པས། ད་ནམ་ཅིག་གི་ཚེ་ད་བསྐྱེད་རིམ་དང་རྫོགས་རིམ་འདི་ཚུ་སྒོམ་ཞིན་ན་སྦེ་ཏེ་ལྷ་འདི་ཚུ་གི་ཞལ་མངོན་སུམ་དུ་མཇལ། རྫོགས་རིམ་གྱི་དེ་ལས་ཏེ་དོན་དག་འདི་ཚུ་བློ་ལུ་རྟོགས་པའི་སྒང་ལས་ད་དེ་ལས་ཀྱི་རང་གིས་ཤེས་མི་གི་རང་ལུ་རྟོགས་མི་གི་དོན་དག་འདི་གཞན་ལུ་ག་དེ་སྦེ་བཤད་པ་ཅིན་དྲག་ག་ཟེར། གཞན་ནི་དེ་གི་ལམ་དང་ག་དེ་སྦེ་འཁྱིད་པ་ཅིན་དྲག་ག་ཟེར། ཨ་ནི་གི་སྐོར་ལས་བླམ་ཁྱོད་འབད་ཟེར་དྲི་བ་འོང་དོ་བཟུམ་ཅིག་ཨིན་ཟེར་སླབ་མས། བླ་མའི་སྐུ་མདུན་ལུ། ད་དེ་བཟུམ་སྦེ་ད་དཔེ་ཨ་ནི་ཚུ་བཞག་ཞིན་ན་སྦེ་དོན་དག་སླབ་ཨིན་པས་ལགས། ད་ང་བཅས་ར་གི་ཀླུ་ཡི་བུམོ་འདི་གིས་ད་ཨ་ནི་སྦེ་ཨ་ལུ་ཅིག་སྐྱེས་ད་ལུ་ཟེར། ད་ཨ་ནི་འདི་ཧེ་མ་ལས་ར་ང་བཅས་ཀྱིས་ད་བུམོ་འདི་གིས་ཀླུ་ཡི་བུམོ་འདི་གིས་ཨ་ནི་ཨ་ལུ་ཅིག་སྲས་ཅིག་ནམ་འཁྲུངས་ག་ནམ་འཁྲུངས་ག་ཟེར་ང་བཅས་མནོ་བསམ་བཏང་སྟེ་ར་སྡོད་སྡོདཔ་ཨིན་ཟེར། ད་མནོ་བསམ་བཏང་སྟེ་ར་སྡོད་མི་གི་སྲས་འདི་སྐུ་འཁྲུངས་ད་ལུ་སྨ་རེ་ཟེར། སྐུ་འཁྲུངས་པ་གིས་མ་ཚད་ཨ་ལུ་འདི་སྐྱེས་སྒང་ལས་ར་ཨ་ལུ་ལོ་གསུམ་གྱི་ཚད་ཅིག་སྦེ་འདུག་ཟེར། ཨ་ནེམ་ཅིག་ཁོ་གི་ན་ཚོད་འདི་ཨ་ནེམ་ཅིག་སྦེ་འདུག་ཟེར། ད་དེ་གི་དོན་དག་ལུ་ག་ཅི་འབད་བ་ཅིན་དྲག་ག་ཟེར། ང་ཁྱོད་འབད་ཟེར་བསྟུན་གྲོས་རྐྱབ་འོངམ་ཨིན་ཟེར། གཅིག་གི་ཁ་ཐུག་ལས་ ཁོ་གི་སྐུ་རིམ་འདི་ཚུ་སྒྲུབ་དགོཔ་མིན་འདུག་ག་ཟེར། ཁོ་སྐུ་འཁྲུངས་མི་གི་ད་གཅིག་གི་ཁ་ཐུག་ལས་ཁོ་ག་དེ་སྦེ་འབད་ནི་སྨོ་ཟེར། ད་ཁོ་ང་བཅས་ཀྱི་རྒྱལ་ས་ལུ་རྒྱལཔོ་སྦེ་བསྐོ་ནི་ཨིན་ན་ཟེར། ད་དེ་ལས་དམིགས་བསལ་སྦེ་ར་ཁོ་ར་གི་དེ་ལས་ཏེ་འཚོ་སྐྱོང་དེ་ལས་ཁོ་གི་སྲུང་སྐྱོབ་འདི་ཚུ་ག་དེ་སྦེ་འབད་ནི་ཨིན་ན། ཨ་ནི་འདི་ཚུ་རྒྱ་ཚ་ཞལ་དཀར་ང་གིས་ཐག་མ་ཆོད་པར་སྦེ་ད་རེས་ཁྱོད་འབད་ས་ལུ་བསྟུན་གྲོས་རྐྱབ་འོངམ་ཨིན་ཟེར། མ་པ་འདི་ང་རའི་གི་མནོ་བསམ་ངོ་མ་འདི་བཟུམ་ཅིག་འབད་བ་ཅིན་ང་བཅས་སེང་གེ་དཀར་མོ་དང་འདྲ་བའི་སྨུག་པོ་གདོང་གི་རྒྱུད་པ་ལུ་ལས་དང་དབང་ཐང་མཐོ་བའི་གི་སེང་གེ་ལུ་གཡུ་རལ་ཁོག་དོ་བཟུམ་ཅིག་ཨིན་པས་ཟེར། ད་ཨ་ནི་སྦེ་འོང་མི་གི་སྐབས་ལུ་ད་ང་བཅས་སྨུག་པོ་གདོང་གི་རྒྱུད་པ་སེང་གེ་དཀརམོ་བཟུམ་ཅིག་འཁྲུངསམ་ད་ལུ་དེ་གི་འོག་ལས་ང་བཅས་ར་ཆ་ཁྱབ་ཀྱི་བློན་པོ་དང་གཉེན་ཉེཝ་ང་བཅས་ཆ་ཁྱབ་ཀྱིས་ཁོ་གོང་དུ་མ་བཀུར་བཟུམ་ཅིག་འབད་བ་ཅིན་ད་མ་སེང་གེ་དཀརམོ་གངས་ལུ་ཤི་དོ་བཟུམ་སྦེ་གངས་ལུ་ཐིམ་དོ་བཟུམ་སྦེ་ཁོ་ཡང་ང་བཅས་ཆ་ཁྱབ་ཀྱིས་བདག་འཛིན་འབད་མ་ཚུགས་པ་ཅིན་ཏེ་ཁོ་ཡང་ཏེ་གངས་ཁོ་མེདཔ་སྦེ་འགྱོ་སྦེ་ད་མ་ང་བཅས་ར་ཆ་ཁྱབ་ལུ་འགྱོད་པ་སྐྱེ་གཞི་ཅིག་ར་འོང་ཟེར། དེ་བཟུམ་སྦེ་ཙན་དན་ནང་ན་ཡོད་པའི་གི་སྟག་བཟུམ་མའི་གི་སྨུག་པོ་གདོང་གི་རྒྱུད་པ་དཔའ་བོ་དང་དེ་ལས་ཏེ་མཐུ་དང་རྩལ་ནུས་པ་རྩལ་སྤྲུགས་ཚུ་ཨ་ནི་སྦེ་འཛོམས་ཏེ་ཡོད་མི་གི་སྟག་བཟུམ་སྦེ་ཡོད་མི་གི་ཨ་ལུ་འདི་ང་བཅས་ཕམ་དང་སྤུན་ཆ་ཕོ་རྒནམ་དང་ཨ་ཁུ་ཨ་ནི་འདི་ཚུ་གིས་ལེགས་ཤོམ་སྦེ་མ་སྐྱོང་པ་ཅིན་ད་མ་སྟག་ཙན་དན་གྱི་ནགས་ཚལ་གྱི་སྦུག་ལུ་ཤི་སོང་པ་ཅིན་གློག་གིས་བསྐུལ་དོ་བཟུམ་སྦེ་ཏེ་ཁོ་ཡང་ད་ཨ་ནི་བཟུམ་སྦེ་འགྱོ་ནི་གི་ཏེ་ཉེན་ཁ་ཡོད་ཟེར། ཏེ་དེ་འབད་ནི་འདི་གིས་ང་བཅས་དེ་ལས་སྨུག་པོ་གདོང་གི་རྒྱུད་པ་ལུ་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ཟེར་ཡོདཔ་ད་ལུ་ཁོ་ཆུང་རྒྱུད་ནང་ཨིན་མས་སྨོ་ལགས་སྡེ་ཚན་འདི། ཨ་ནི་གི་རྒྱུད་འཛིན་གྱི་སྲས་དབང་ཐང་རླུང་རྟ་མཐོ་དྲགས་ལྷ་ཡི་གི་བུ་ཅིག་ང་བཅས་ལུ་ངམ་ངམ་ཤུགས་ཀྱིས་སྦེ་ད་ཁོ་དེ་གིས་སྦེ་བྱོན་ནུག་ཟེར། ཨ་ནི་སྦེ་བྱོན་མི་གི་འདི་ཏེ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཁོ་དཔོན་སྦེ་གོང་དུ་བཀུར་ཆེ་བསྟོད་འདི་ཚུ་འབད། ཨ་ནི་སྦེ་མ་འབདཝ་བཟུམ་ཅིག་འབད་བ་ཅིན་ཏེ་ཁོ་ལུ་དེ་ལས་ཏེ་འགྲོ་དོན་འཕྲིན་ལས་འདི་ཚུ་མི་འབྱུང་ཟེར། ད་དེ་འབད་ནི་འདི་གིས་ཁྱོད་ར་ཨ་ཁུ་ང་གིས་ད་རེས་ཁྱོད་འབད་སར་བསྟུན་གྲོས་རྐྱབ་པར་འོང་ཡི། ཁྱོད་ཀྱི་ཁ་ཐུག་ལས་དེ་སྦེ་མ་འབད་རུང་ང་ཁོ་གི་ཕོ་རྒནམ་ཨིན། ང་རའི་གི་བློ་ཐག་བཅད་དེ་གིས་སྦེ་ང་གླིང་སྤྱིར་བཏང་གི་དཔོན་སྦེ་མ་བཀལ་རུང་ནཱ་ང་རའི་གི་སྡེ་ཚན་ནང་གི་དཔོན་འདི་ཐད་རི་བ་རི་ཕོ་རྒནམ་གཉིས་ཀྱི་ཁ་ཐུག་ལས་བཀལ་ནི་ཨིན་སྨ་རེ་ཟེར་རྒྱ་ཚ་ཞལ་དཀར་འདི་གིས་ཨ་ནི་སྦེ་གསུངམ་ཨིན་མས་ལགས། ད་འོ་དཔེ་བཞག་མི་དོ་རུང་རྒྱ་མཚོ་གི་ནང་གི་ནོར་བུ་འདི་དང་དེ་ལས་ཏེ་དུང་དཀར་ཏེ་གཡས་འཁྱིལ་ཨ་ནི་གཉིསཔོ་འདི་ངོ་ཤེས་པ་ཅིན་རིན་ཐང་ཆེ་བ་ཅིན་སྤྱི་བོའི་གཙུག་གི་རྒྱན་ཨིན་ཟེར་མས་ནོར་བུ་རིན་པོ་ཆེ། ངོ་མ་ཤེས་པ་ཅིན་རྒྱ་མཚོ་ནང་གི་རྡོ་བཟུམ་ཅིག་སེམས་ཅན་ཅིག་གི་པགས་ཀོ་བཟུམ་ཅིག་སྦེ་ད་ཨ་ནི་བཟུམ་སྦེ་མཚོ་ཡི་ཁ་ལུ་སྣང་མེད་སྦེ་བཞག་པ་ཅིན་ད་ཨ་ནི་གློག་གིས་བསྐུལ་བའི་གི་གཞི་ཅིག་ར་ཨིན་ཟེར། ད་དེ་བཟུམ་སྦེ་དཔེ་ལེ་ཤ་འདུག་ལགས། ད་ཨ་ནི་འདི་ཚུ་ཏེ་དཔེ་བཞག་པའི་ཤུལ་ད་དེ་ལས་ཏེ་དོན་དག་ངོ་མ་འདི་ཕ་ཡབ་སེང་བློན་ལས་ཀྱི་བྱུང་མི་གི་ངེ་གི་ནུ་གཅུང་ཨ་ནི་འགོག་བཟའ་ལྷ་མོ་གི་སྲས་འདི་ང་བཅས་ཀྱིས་ངོ་ཤེསཔ་བཟུམ་ཅིག་འབད་བ་ཅིན་ཁོ་གོང་མ་ལྷ་ལས་བསྐོས་བཏང་སྟེ་སྦེ་གི་ལྷ་སྲས་ཅིག་ཨིན་སྨ་རེ་ཟེར། ང་རྒྱ་ཚ་ཞལ་དཀར་གྱི་ནུ་གཅུང་ཨིན་ཟེར། དེ་འབད་ནི་འདི་གིས་ད་ང་བཅས་གླིང་གི་དེ་ལས་ཏེ་ཨ་ཁུ་དང་ཕམ་སྤུན་ཆ་ཨ་ནི་ཆ་ཁྱབ་ཀྱིས་ཁོ་བདག་འཛིན་མ་འབད་བར་ཁོ་སྣང་མེད་རྩིས་མེད་སྦེ་བཞགཔ་བཟུམ་ཅིག་འབད་བ་ཅིན་མཇུག་ནམ་མཇུག་ང་བཅས་ར་ཆ་ཁྱབ་ལུ་འགྱོད་པ་སྐྱེ་གཞི་ཅིག་ར་ཨིན་སྨ་རེ་ཟེར། ད་དེ་འབད་ནི་འདི་གིས་ཁྱེད་ནཱ་གླིང་སྟོད་སྨད་བར་ཟེར་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ཟེར་ཨ་ནི་ཁྱེད་ཆ་ཁྱབ་ག་གིས་ག་ར་གིས་བསྡོམས་ཏེ་གིས་སྦེ་ཁོ་གོང་དུ་བཀུར་ཏེ་གིས་སྦེ་དེ་ནང་གི་དཔོན་སྦེ་མ་བཀལ་ཟེར་ཟེར་ཅི་རུང་ར་ཁོ་གོང་དུ་མ་བཀུར་ཟེར་ཟེར་ཅི་རུང་ར་ང་རྒྱ་ཚ་ཞལ་དཀར་ང་རའི་གི་ཁ་ཐུག་ལས་ཁོ་ཨིན་ཅི་མིན་ཅི་རྒྱལ་པོའི་ཁྲི་ཁར་བཀལ་ཏེ་གིས་སྦེ་ཁྲི་སྟོན་རྟེན་འབྲེལ་བརྩི་ནི་ཨིན་སྨ་རེ་ཟེར་ང་ཨ་ནི་སྦེ་མནོ་བསམ་བཏང་དོ་ཟེར། གླིང་ཆེ་རྒྱུད་དང་འབྲིང་རྒྱུད་ཀྱིས་མ་འབད་ཟེར་ཅི་རུང་ར་གླིང་ཆུང་རྒྱུད་ང་བཅས་ཀྱི་སྡེ་ཚན་འདི་གི་དཔོན་སྦེ་ང་ཐག་ཆོད་སྦེ་ཁྱོད་ཁོ་བཀལ་ཏེ་སྦེ་ངེ་གི་ཁ་ཐུག་ལས་ཐག་བཅད་ཚར་ཡི་ཟེར། དེ་གི་སྐབས་ལུ་རྒྱ་ཚ་ཞལ་དཀར་འདི་ཁོ་ར་འདུག་པ་ཏེ་སྨོ་ཤིག་ལགས་དཔོན་སྦེ། ད་ང་རྒྱ་ཚ་ཞལ་དཀར་ང་ར་བློན་པོ་སྦེ་སྡོད་ནི་ཨིན་ཟེར། ད་ངེ་གི་ནུ་གཅུང་འདི་ང་དཔོན་སྦེ་ཁོ་བཀལ་ནི་ཨིན། ང་ར་འོག་ལས་བློན་པོ་སྦེ་བློན་པོ་གི་གྲལ་ཁ་ལས་བློན་པོ་དང་པོ་མཐོ་ཤོས་འདི་ད་ཨ་ནི་སྦེ་ང་སྡོད་ནི་ཨིན་ཟེར། ད་ཨ་ནི་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་དེ་ལས་ཏེ་བློ་དང་ཐབས་ཤེས་འདི་ཚུ་སྤྱི་དཔོན་ཁྱོད་ར་གིས་མནོ་བསམ་བཏང་ཞིནམ་ལས་འབད་བ་ཅིན་དྲག་འོང་ཟེར། ད་ཨ་ཁུ་ཁྱོད་རའི་གི་ཁ་ཐུག་ལས་ད་ཨ་ནི་བཟུམ་གྱི་འཆར་གཞི་འདི་ཚུ་བཏིང་ལེགས་ཤོམ་སྦེ་འབད་བ་ཅིན་ཁྱོད་ར་ པའི་དོན་དག་འདི་ཚུ་ངམ་ངམ་ཤུགས་ཀྱིས་སྦེ་དེ་ལས་ཏེ་སྒྲུང་ཟེར། ད་ཁྱོད་ཀྱི་ཁ་ཐུག་ལས་དེ་སྦེ་མི་འབད་ཟེར་སླབ་སོ་ཅི་རུང་ར་ང་རའི་གི་ནང་ར་གདོང་འབུམ་པའི་གི་སྒེར་བློན་ཟེར་མ་བཏུབ་བཏུབ་སྦེ་ཕྱག་ཞུ་ཚུགས་མི་གི་ད་ལྟོ་ཨ་ནི་བཀའ་བློན་འདན་མ་བྱང་ཁྲ་འདི་ཨིན་པས། ཚ་ཞང་འདན་མ་བྱང་ཁྲ་འདི་ཁོ་ཡོད་ཟེར། ཁོ་མི་གཅིག་གིས་བརྒྱ་ཁས་ཆོད་གཅིག་གིས་སྟོང་ཁས་ཆོད་པའི་གི་མི་ཅིག་ཡོད་ཟེར། དེའི་སྐབས་ལུ་ཁོ་ཡང་དེ་ལས་ཏེ་དགུང་ལོ་ཆུང་ཀུ་ཨིན་པས། འདན་མ་བྱང་ཁྲ་འདི་གེ་སར་རྒྱལཔོ་འདི་ད་ལྟོ་འཁྲུངསམ་ཅིག་ར་མེན་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་འདན་མ་བྱང་ཁྲ་འདི་ཧེ་མ་ལས་སྐུ་འཁྲུངས་ད་ལུ་བ། ད་ཁོ་ད་ལྟོ་འདན་མ་བྱང་ཁྲ་འདི་དགུང་ལོ་ཆུང་ཀུ་འབད་ཟེར་ཅི་རུང་ར་ཏེ་ཁོ་གིས་ཅོག་ར་ཅོག་ང་བཅས་གླིང་ཆེ་གི་འབྲིང་གི་ཆུང་གི་ག་ལུ་ང་བཅས་ཡིད་གཏད་དགོཔ་མེད། ཨིན་པ་ཅིན་ཁྱོད་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་སྦེ་བཏང་ཚུགས་པ་ཅིན་ཨ་ནི་ག་ར་གི་དཔོན་འདི་ཁོ་བསྐོ་ནི། ད་ག་ར་གི་དཔོན་འདི་མི་དགོ་ཟེར་སླབ་རུང་ར་ང་བཅས་གླིང་ཆུང་གི་གི་གྲངས་སུ་ཏེ་ཁོ་དཔོན་སྦེ་བསྐོ། ང་ར་བཀའ་བློན་སྦེ་དེ་གི་འོག་ལས་མར་གྱི་འདི་ཏེ་དཔོན་འདི་ད་ཨ་ནི་སྦེ་བློན་ཚ་ཞང་འདན་མ་བྱང་ཁྲ་འདི་བསྐོ་ནི་ཨིན་ཟེར། ཨ་ནི་གིས་བཏུབ་ར་བཏུབ་ཟེར། ད་དེ་ལས་དེ་གིས་མ་ཚད་དཔའ་རྟུལ་དགོ་ཟེར་ཅི་རུང་ར་དམག་མི་གི་དཔོན་དགོ་ཟེར་ཅི་རུང་ར་ཁྱོད་ར་ག་ར་ཁ་མ་འཆམ་རུང་ར་ང་རའི་གི་འོག་ལས་དཔའ་ཡང་མེད་གཏམ་པོ་འདྲི་ཡ་ཟེར་མི་ཅིག་ཡོད་ཟེར་མས། ཨ་ནི་ཁོ་གིས་ཅོག་ར་ཅོག་ཟེར། དེ་འབད་ནི་འདི་གིས་ཁྱེད་གླིང་དཀར་སྟོད་ཀྱི་ཆེ་གི་འབྲིང་གི་ཆུང་གི་ག་ར་ང་བཅས་ལུ་དགོ་ཟེར་སླབ་ནི་མེད། ཁྱོད་ར་གིས་ཁྱོད་ར་ཆ་ཁྱབ་ཀྱིས་ཤེས་པ་ཅིན་ག་ར་གི་དཔོན་སྦེ་ཁོ་འོས་འབབ་ཡོད། མི་དགོ་ཟེར་སླབ་ཟེར་ཅི་རུང་ར་ང་བཅས་ཁྱེད་ལུ་རེ་དགོཔ་མེད་སྨ་རེ་ཟེར། ང་ར་བཀའ་བློན་འབད་ནི་ཨིན། དེ་གི་འོག་ལས་འདན་མ་བྱང་ཁྲ་འདི་གིས་དེ་ལས་ཏེ་སྒེར་བློན་འབད་ནི་ཨིན། དེ་ལས་ཏེ་དཔའ་ཡང་མེད་གཏམ་པོ་འདྲི་ཡ་ཟེར་མི་འདི་གིས་དམག་གི་དམག་དཔོན་འདི་ད་ཨ་ནི་སྦེ་ཁོ་གིས་འབད་ནི་ཨིན། དེ་ལས་ནཱ་ལས་མར་ད་དེ་གིས་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་ང་བཅས་ཁྱེད་ལུ་ར་ལས་དགོཔ་མེད། ང་བཅས་ར་ད་ཨ་ནི་སྦེ་ཡོད། ད་ཨ་ནི་ལས་སྦེ་རིམ་པ་བཞིན་དུ་དང་པོ་ཨ་ནེམ་ཅིག་ལས་བཙག་སྟེ་གི་སྦེ་འབད་ཞིནམ་ཁོ་རྒྱལཔོ་བསྐོས། ང་ར་བློན་ཆེན་འབད། འདན་མ་བྱང་ཁྲ་འདི་སྒེར་བློན་འབད། དེ་ལས་ཏེ་གཏམ་པོ་འདྲི་ཡ་ཟེར་མི་འདི་གིས་དམག་དཔོན་འབད། དེ་ལས་དེ་གི་འོག་ལས་མར་ལུ་ང་བཅས་ར་ཅི་ལྕོགས་གང་ལྕོགས་སྦེ་བསྐོས་ཡོད་ཞིནམ་ཨ་ནི་སྦེ་རིམ་པ་བཞིན་དུ་སྦེ་འབད་ཞིནམ་འཛམ་བུ་གླིང་འདི་ག་ར་མངའ་འོག་ལུ་བསྡུ་ནི་གི་མནོ་བསམ་བཏངམ་ཨིན་སྨ་རེ་ཟེར། དེ་ཨིན་ན་མེན་ན་ག་དེ་སྦེ་འབད་ནི་ཨིན་ན་གུ་དེ་སྦེ་འབད་ནི་ཨིན་ན་སྤྱི་དཔོན་ཁྱོད་ར་གིས་མནོ་བསམ་ལེགས་ཤོམ་སྦེ་བཏང་ད། ཐུགས་བསམ་ལེགས་ཤོམ་སྦེ་བཞེས་ད་ཟེར། ཨ་ཁུ་ཁྱོད་ར་ད་ང་གིས་ཞུ་མི་འདི་གོ་བ་ཅིན་ཏེ་རྣ་ཡི་བདུད་རྩི་ཨིན། མ་གོ་བ་ཅིན་གླུ་ལུ་འགྲེལ་བ་རྐྱབ་པའི་གི་སྲོལ་མེད། ཨ་ནི་ཨ་ཁུ་སྤྱི་དཔོན་ཁྱོད་ཀྱི་ཐུགས་ལུ་ད་ཨ་ནི་བཞག་ད་ཟེར། རྒྱ་ཚ་ཞལ་དཀར་འདི་གིས་གླུ་འདི་ད་ཨ་ནི་སྦེ་ཕུལཝ་ད་ལུ་ཏེ་ཨ་ཁུ་སྤྱི་དཔོན་འདི་ཁོ་གིས་འདི་ག་ཅི་མི་མཁྱེན་ནི། ཏེ་ཁོ་གིས་མཁྱེན་ར་མཁྱེན་སྨོ་ཤིག་ལགས། ལུང་བསྟན་ག་ར་ཁོ་ལུ་བབས་དོ་མས། ཨིན་རུང་ཁོ་གིས་ཏེ་ལྟར་སྣང་ལུ་མནོ་བསམ་གནམ་མེད་ས་མེད་མནོ་བསམ་བཏངམ་ཨིན་མི་གི་ཁུངས་སྦེ་འབད་ཞིནམ་ཡ་དེ་སྦེ་འབད་བ་ཅིན་ཏེ་ཚ་བོ་ཁྱོད་ཀྱིས་སླབ་མི་འདི་ཏེ་ལེགས་ཤོམ་ཨིན་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ངེ་གི་སེམས་ཁར་ཡོད་མི་གི་ལོ་རྒྱུས་སེམས་ཁར་མནོ་བའི་མནོ་ཐངས་འདི་ཨ་ནི་སྦེ་ཨིན། ཏེ་དེ་དང་གཅིག་ཁར་ལུ་ཡང་ནཱ་ལས་ཕར་འབད་དགོཔ་བྱ་དགོཔ་འདི་ཚུ་ཨ་ནི་སྦེ་འབད་བ་ཅིན་དྲག་ནི་མས། ཨ་ནི་སྦེ་ཨིན་མས་ཟེར་གི་དེ་ལས་ཏེ་ལོ་རྒྱུས་ཅིག་ཏེ་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་རྒྱ་ཚ་ཞལ་དཀར་གྱི་བསྟུན་གྲོས་འཚོལ་བའི་གི་གླུ་འདི་གི་ལན་ཅིག་ཏེ་ཁོ་གིས་དེ་སྦེ་བཏང་ཡི་ཟེར་ཨིན་པས་ལགས། ད་རང་ད་བཞག་གེ་ལགས།